འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་བཤད་སྒྲུབ་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་མདོ་སྡེ་མཛངས་བླུན་གྱི་ཆོས་བཤད་འཕྲོ་མཐུད་ལེའུ་38པ་པ་ཤི་ཙིར་ཟེར་མི་གི་ལེའུ་འདི་ཞུ་ནི། སྙན་པའི་བ་དན་འཇིག་རྟེན་གསུམ་ན་གྲགས། དམ་པའི་ཆོས་སྒྲ་སེང་གེའི་སྒྲ་བསྒྲགས་པ། ཐམས་ཅད་མཁྱེན་པ་དཀོན་མཆོག་མཛོད་བརྙེས་པའི། ཞབས་ལ་གསང་བ་རྫོགས་ཀྱི་ནོར་བུས་གཏུགས། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་ལུང་མ་གྱུར་པ་གང་སུ་དག། དེ་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་ས་ལ་འགོད་པར་བྱ་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། འདི་ལ་གང་ཞིག་གསན་པར་བྱ་བའི་གསན་བྱ་ཆོས་ཀྱི་རིམ་པ་དེ་ཡང་། ད་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ལུ་བཞུགས་པའི་སྐབས་ལུ་ཨིན་མས། ཡུལ་དེ་ནང་ལུ་ཁྱིམ་བདག་ཤྲཱི་ཙི་ཟེར་མི་དེ་ཤིན་ཏུ་ཕྱུག་ཅིང་ལོངས་སྤྱོད་དང་ལྡན་པ་གནམ་མེད་ས་མེད་ཀྱི་ཕྱུགཔོ་རིན་པོ་ཆེ་སྣ་བདུན་གྱི་བང་མཛོད་གང་མི་ཅིག་ཡོད་པས་ཟེརཝ་ཨིན་མས། ད་དེ་གིས་ཁོང་ར་དང་རིགས་མཉམ་པ་ལས་མནའམ་ཅིག་ལེན་ཏེ་གི་སྦེ་ཏེ་དེ་ལས་བུ་ཚུ་སྐྱེ་ནི་འབད་ནུག། ད་དེ་ཏེ་རིམ་པ་བཞིན་དུ་དེ་ལས་ཟླཝ་ཚང་སྟེ་གི་སྦེ་ཏེ་བུ་ཚུ་འདི་སྐྱེཝ་ད་བུ་ཚུ་འདི་གཞན་དང་མ་འདྲ་བའི་གི་གནམ་མེད་ས་མེད་ཀྱི་འཇའ་རིསམོ་མཛེས་པ། འཇིག་རྟེན་གྱི་ཁམས་ནང་ལུ་དཔེ་ད་གཞན་གྱིས་མ་ཐུབ་པའི་གི་བུ་ཚུ་ཅིག་སྐྱེས་ཡི་ཟེར་མས། ད་ཕ་མ་ཡང་གནམ་མེད་ས་མེད་དགའ་དྲགས་ཏེ་གི་སྦེ་ཏེ་དེ་ལས་སྐྱེ་རྩིས་བལྟ་མི་འབོ་སྟེ་གི་སྦེ་སྐྱེ་རྩིས་བལྟཝ་ད་ལུ་དེ་ལས་སྐྱེ་རྩིས་བལྟ་མི་ཡ་མཚན་ཆེ་སྟེ་གི་སྦེ་བུ་ཚུ་འདི་གཅིག་དང་མ་འདྲ་བའི་གི་བསོད་ནམས་དང་ལྡན་པ་ཅིག་ཨིན་མས་ཟེར་དེ་ལས་ཆོས་རིག་གི་རིགས་དང་ཟེར་སྦེ་ཚུ་ནི་ཨིན་མས་ཟེར་དེ་ལས་དེ་སྦེ་སླབ་སླབཔ་ཨིན་མས། དེ་ལས་ཏེ་ཕ་མ་ཡང་ག་ར་དགའ་དྲགས་ཏེ་གི་སྦེ་ཏེ་བུ་ཚུ་གི་མིང་ཅིག་བཏགས་དགོ་པས་ཟེར་སླབ་ད་ལུ་ཏེ་མཚན་མཁན་གྱིས་ཏེ་བུ་ཚུ་འདི་སྐྱེ་ནི་འབདཝ་ད་ལུ་རྟགས་མཚན་ག་དེ་སྦེ་བྱུང་ཡི་ག་ཟེར་དྲིཝ་ཨིན་མས། ད་དེ་ལས་ཨ་པ་འདི་གིས་སླབ་ཨིན་མས། ཨ་ལུ་གི་ཨའི་འདི་ཧེ་མ་ལུ་སླབ་ནི་ཨ་ནི་ཁ་མཁས་ཏོག་ཏོ་གནམ་མེད་ས་མེད་ག་ནི་མེད། ཏེ་བུ་ཚུ་འདི་ཁོག་པ་ལུ་ཆགས་ཞིནམ་ལས་གནམ་མེད་ས་མེད་ཀྱི་ལུ་སླབ་ནི་ད་ཨ་ནེམ་ལུ་གནམ་མེད་ས་མེད་ཏེ་མཁས་ཏོག་ཏོ་སྦེ་འོང་ཡི་ཟེར་སླབ་ད་དེ་ལས་ཏེ་ད་ཨ་ནི་ལས་སྦེ་དྲག་ཞིནམ་ལས་དེ་ལས་ཏེ་བ་ཤི་ཙིར་ཟེར་བཏགསཔ་ཨིན་མས། བུ་ཚུ་འདི་མིང་བ་ཤི་ཙིར་ཟེར། དེ་ལས་ད་དེ་ལས་སོ་སྟེ་གི་སྦེ་རིམ་པ་བཞིན་དུ་སྦོམ་འགྱོ། ཏེ་དེ་ལས་ང་བཅས་འབད་བ་ཅིན་ཏེ་ད་ལས་སྒྱུ་རྩལ་ལ་སོགས་པ་ད་ཨ་ནི་ཚུ་ཡང་དེ་ལས་ཏེ་ཁོང་རའི་གི་ད་རིག་གནས་ཀྱི་སྐོར་ཡོན་ཏན་འདི་ཚུ་ཡང་གནམ་མེད་ས་མེད་སྦྱངས་ཏེ་གི་སྦེ་ཏེ་གནམ་མེད་ས་མེད་མཁས་དྲགས་ཡར་སོཔ་ཨིན་མས་ཁོ། དེ་ལས་ཏེ་དུས་ཚོད་གཞན་ཅིག་ནང་ལུ་ཏེ་ཁོ་རའི་གི་ཆ་རོགས་གཞོནམ་འདྲ་འདྲ་ཚུ་དང་རྩེདམོ་རྩེ་རྩེ་སྦེ་ཏེ་དེ་ལས་ཏེ་གཡུས་ཁ་ལས་ཕར་འགྱོ་ཚུར་འགྱོ་འབདཝ་ད་ལུ་རིགས་ངན་པ་ཅིག་གི་ཁྱིམ་ནང་ལུ་ལྷོད་དེ་གི་སྦེ་བལྟཝ་ད་ལུ་དེ་ནང་ལུ་རིགས་ངན་གྱི་བུམོ་གནམ་མེད་ས་མེད་ཀྱི་འཇའ་རིསམོ་ཅིག་འདུག་ཟེར་ཨིན་མས། ཏེ་ཁོ་དེ་ལུ་ཆགས་ཆི་ནུག། དེ་ལས་ཏེ་ད་དེ་ལས་ལོག་ཁོ་རའི་གི་ཁྱིམ་ནང་ལྷོད་ཞིནམ་ལས་དེ་ལས་ཨའི་དང་ཨ་པ་ལུ་ད་ཨ་ནི་ད་བུམོ་འདི་ངེའི་མནའམ་སྦེ་ལེན་དགོ་པས་ཟེར་སླབ་ཨིན་མས། ད་ཨའི་དང་ཨ་པ་གིས་སླབ་ཨིན་མས། ཝའི་ང་བཅས་ཟེར་མི་འདི་གནམ་མེད་ས་མེད་ཀྱི་རིགས་མཐོ་དྲགས་མི་ཕྱུགཔོ་ཁ་དྲག་དབང་ཆེ། ཁོང་ཟེར་མི་འདི་རིགས་དམན་པ་ངན་པ། ད་ཨ་ནི་བཟུམ་ཅིག་ཨིན་པ་ཅིན་ཁོང་ང་བཅས་ཀྱི་གཉེན་སྦེ་མ་གཞི་ལས་ར་ལུས་ས་ར་མི་བཏུབ་ར་མི་བཏུབ། ད་དེ་གིས་ཁོ་སེམས་མ་དགའ་བར་དེ་ལས་ད་ང་བཅས་ཀྱི་རིགས་དང་ཕྱོགས་རིས་ལུ་མ་བལྟ་བར་ཞིན་ན་ཏེ་ངེའི་མནའམ་སྦེ་ལེན་གནང་ཟེར་མས། ཏེ་མ་ལེན་པ་ཅིན་ཏེ་ང་ཡང་རང་སྲོག་རང་གིས་བཅད་དེ་གི་སྦེ་ཤི་ནི་ཨིན། ད་དེ་ལས་ཏེ་ཨ་པ་དང་ཨའི་ཐབས་ར་མེད་པར་ད་དེ་ལས་ཨ་ནི་རིགས་ངན་གྱི་ཨ་པ་འདི་ལུ་ཕར་སླབ་སྟེ་གི་སྦེ་ད་ཁྱོད་བུམོ་འདི་ང་བཅས་མནའམ་སྦེ་དགོ་པས་ཟེར་ལོ་རྒྱུས་སླབ་པར་བཏངམ་ཨིན་མས། ད་ཕར་ལས་སླབ་ཨིན་མས། ད་དེ་ལས་ཁོ་གིས་ཝའི་ཁྱེད་གནམ་མེད་ས་མེད་རིགས་མཐོ་དྲགས་ཀྱི་མི་ཨིན། ཏེ་ང་བཅས་གནམ་མེད་ས་མེད་ཀྱི་རིགས་ངན་པ་ཨིན། ཁྱེད་དང་ང་བཅས་གཉེན་རྐྱབ་པའི་གི་ལུགས་སྲོལ་ར་མེད། ཏེ་བུམོ་ག་ཅི་སྦེ་ལེན་དགོཔ་ཨིན་ན་ཟེར། ཏེ་དེ་ལས་ནག་པོ་འདི་གི་གདོང་ཁ་ལུ་དོ་རུང་ཉན་མ་བཏུབ་པར་ཨིན་ཅི་མིན་ཅི་ར་ལེན་དགོ་ཟེར། ཏེ་དོ་རུང་ཕར་བུམོ་འདི་མནའམ་འདི་དགོ་པས་དོ་རུང་ཨིན་ཅི་མིན་ཅི་ར་དགོ་པས་སླབ་པར་བཏངམ་ཨིན་མས། ད་ཕར་གྱི་བུམོ་འདི་གི་ཨ་པ་འདི་གིས་སླབ་མས། ཨའོ་ད་དེ་སྦེ་ར་ཨིན་པ་ཅིན་ང་བཅས་རིགས་ངན་པ་ཚུ་གིས་འབད་དགོ་པའི་གི་ལཱ་ལེ་ཤ་ཡོད། ཨ་ནི་ཁོ་གིས་ལྷབ་སྟེ་གི་སྦེ་ཏེ་སྦྱང་བ་འབད་ཚུགས་པ་ཅིན་ཏེ་ང་བཅས་ཀྱིས་མནའམ་སྦེ་བཏང་གེ་ཟེར། དེ་ལས་ཏེ་ཨ་ནི་ལུས་རྩལ་འདྲ་མི་འདྲ་རྣམ་པ་སྣ་ཚོགས་ད་དེ་ལས་ཞབས་ཁྲ་འཆམ་རྐྱབ་ནི་ ད་ཨ་ནི་དེ་ལས་རྩེདམ་མ་འདྲཝ་རྩེ་ནི་ཨ་ནི་ཚུ་མང་ཤོས་ར་རིག་གནས་ཚུ་གིས་འབད་དོ་ཡོདཔ་འོང་ནི་མས་པ། དེ་ལས་དོན་ངོ་མ་ལུ་དེ་ལས་དེ་ཚུ་གིས་རྩེདམ་རྩེ་ཡི་ག་ལས་རྒྱལཔོ་ཐུགས་དགྱེས་ཚུགསཔ་ད་ཨ་ནི་སྦེ་འབད་མི་འདི་ལྷག་པ་ཅིན་ཏེ་དེ་ལས་ཤེས་ད་པ་ཅིན་ཏེ་བུམོ་གནང་སྦེ་བྱིན་གེ། ད་མ་ར་ཨ་ནི་ཁྲིག་ཁྲི་སྦེ་འབད་དགོ་པས་ཟེར། ཏེ་ཨ་ལུ་དེ་དེ་ལས་ཏེ་བུམོ་འདི་ལུ་ཆགས་ཏེ་གི་སྦེ་དེ་ལས་ངོ་ཚ་ནི་མེད་པར་ཏེ་དེ་ལས་ཏེ་རིགས་ངན་གྱི་གྲལ་ལུ་འཛུལ་ཏེ་གི་སྦེ་དེ་ལས་ཏེ་ཨ་ནི་ཚུ་ལྷབ་ཨིན་མས། སྒྱུ་རྩལ་འདི་ཚུ་ལྷབ། ཞབས་ཁྲ་འདི་ཚུ་ལྷབ། འཆམ་འདི་ཚུ་ལྷབ། ཏེ་ལུས་རྩལ་གཞན་འདི་ཚུ་ལྷབ་སྦེ་དེ་ལས་ཏེ་ཁོ་གིས་མ་གཞི་ལེགས་ཤོམ་སྦེ་ར་ཤེས་སོང་། དེ་ལས་ཏེ་ཚར་གཅིག་འབདཝ་ད་ལུ་དེ་ལས་དགའ་སྟོན་སྦོམ་ཅིག་སྦེ་ད་ནངས་པ་རྩལ་འགྲན་རྩེདམ་ལེ་ཤ་རྩེ་ནི་ཡོདཔ་ད་ལུ་དེ་ལས་ཏེ་ཨ་ནི་བུ་ཚུ་དེ་ཨ་ནི་དེ་སོང་སོང་མས། བ་ཤི་ས་རེ་དེ་ལས་ཏེ་དེ་སོང་སྟེ་དེ་ལས་ཏེ་ཤིང་ཁ་ལུ་འཛེག་ནི་མཆོང་ནི་ཐག་པའི་ཁ་ལས་ཕར་འཛེག་འགྱོ་ནི་རྩེདམ་འདྲ་མི་འདྲ་རྩེ་ནི་ལེ་ཤ་འབདཝ་ཨིན་མས། དེ་ལས་ཏེ་ད་ཨ་ནི་དེ་ལས་ཁྱིམ་བདག་གི་བུ་དེ་དེ་ལས་ཐག་པའི་ཁ་ལས་ཕར་འཛེག་སྟེ་གི་སྦེ་ཁོ་གིས་དེ་ལས་ཏེ་ཨ་ནི་ཚུ་གི་རྩེདམ་འདི་ཚུ་རྩེཝ་ད་རྒྱལཔོ་གཞན་ཁ་ལས་ཕར་ཨིན་ཞུ་སྟེ་གི་སྦེ་ཏེ་རྒྱལ་པོ་གིས་མ་གཟིགས་པས། དེ་ལས་ཏེ་ལོག་ཅི་མ་ཁོ་རྩེ་ཚར་ནུག། དེ་ཁ་ལས་ཨིན་རུང་ད་རྒྱལ་པོ་ཝའི་ང་ད་ཅི་མ་མཐོང་མས། ཏེ་ཁྱོད་ལོག་ཚར་ཅིག་རྩེ་དགོ་པས་ཟེར་གསུངམ་ད་ལུ་ཏེ་རྩེདམ་རྩེཝ་ད་ལུ་དེ་ལས་དེ་ཁ་ལས་ཁོ་འུ་སྡུག་ཆེ་ནུག་པ། ཏེ་དེ་ལས་ཏེ་འུ་སྡུག་ཆེ་དེ་ལས་ཏེ་ཐག་པའི་ཁ་ལས་ཕར་འཛེག་སྟེ་གི་སྦེ་རྩེདམ་རྩེ་འགྱོཝ་ད་ཐག་པའི་སྦུག་ལུ་མར་འབུཔ་དྲང་མོ་ལུ་ལྷོདཔ་ཅིག་ཏེ་ཁོ་ཡར་ལས་མར་བུད་སོང་ནུག། དེ་ལས་ཡ་ད་འབདན་ད་ངེའི་མི་ཚེ་འདི་དེ་ནང་རྫོགས་པས་ཟེར་ཁོ་ར་ཡང་མནོ་བསམ་ཨ་ནི་སྦེ་བཏང་། ཏེ་འཕགས་པའི་གི་རྫུ་འཕྲུལ་ཟེར་མི་འདི་ཨ་ནི་སྦེ་འདུག་པ། འཕགས་པ་མོའུ་འགལ་གྱི་བུ་དེ་དེ་ལས་མངོན་ཤེས་རྫུ་འཕྲུལ་བསམ་གྱིས་མི་ཁྱབ་པ་ཨིན་མས་གོ་ཤིག། ད་ཁོ་གིས་ལཱ་འདི་འབདཝ་འཕགས་པ་གིས་མཁྱེན་མས་པ། ཏེ་ག་ཅི་སྨོ་ཟེར་བ་ཅིན་འཕགས་པའི་གདུལ་བྱ་ཨིན་མས་པ་ཁོ། དེ་ལས་ཏེ་ཁོ་དེ་ནང་མར་བུད་ཅིག་འཕགས་པའི་རྫུ་འཕྲུལ་གྱིས་སྐད་ཅིག་ཡུད་ཙམ་ཅིག་ལུ་ཁོ་མར་ས་ཁར་མ་ལྷོད་པར་བར་སྣང་གུ་ལས་ཏེ་འཕགས་པ་གིས་དེ་ལས་ན་བཟའ་གིས་སྦེ་བཟུང་ཆི་ནུག་ཁོ། དེ་ལས་ཏེ་ད་དེ་ལས་འཕགས་པ་གིས་གསུངམ་ཨིན་མས། ཁྱོད་ཤི་ནི་ཁར་ལྷོད་ཅི་མེན་ན་ད། ད་ཁྱོད་རའི་གི་སྲོག་འདི་ཡལ་བར་དོར་ནི་ཨིན་ན། ཡལ་བར་མ་དོར་ལས་རབ་ཏུ་བྱུང་ནི་ཨིན་ན། ཡང་ཅིན་ཁྱོད་ར་མར་ས་ཁ་ལུ་བབས་ཏེ་གི་སྦེ་སྲོག་ཡལ་རུང་ཡལ་མ་ཡལ་རུང་མ་ཡལ་ཁྱོད་ར་བུམོ་འདི་དགོ་ནི་ཨིན་ན། ག་གདམ་ཁ་རྐྱབ་ནི་ཟེར། ཨའོ་ད་འབདན་བུམོ་མི་དགོ། ད་ང་འཕགས་པའི་གི་ད་དེ་ལས་ཕྱག་ཞུ་སྟེ་གི་སྦེ་ད་དེ་ལས་རབ་ཏུ་བྱུང་ནི་ཨིན་ཟེར། དེ་ལས་ཏེ་དེ་ལས་ཏེ་འཕགས་པ་གིས་ནམ་མཁའ་ལུ་ས་གཞི་སྤྲུལ་ཏེ་གི་སྦེ་ས་གཞི་མཉམ་པ་ལུ་སྤྲུལ་ཏེ་གི་སྦེ་དེ་ནང་ལུ་བདེ་ཏོག་ཏོ་སྦེ་བཞག། ཏེ་ཁོ་ཡང་དེ་ནང་ལུ་བློ་བག་ཆགས་ཏེ་གི་ཧེ་མ་གནམ་མེད་ས་མེད་ད་འདྲོག་མི་འདི་དེ་ལས་ཏེ་བློ་བག་ཆགས་སྦེ་དེ་ལས་ཏེ་དེ་ལས་ཁོ་ཡང་རབ་ཏུ་བྱུང་ནི་ལུ་དད་པ་སྐྱེས་སྦེ་ཏེ་མོའུ་འགལ་གྱི་བུ་གིས་ཁྱིད་དེ་གི་སྦེ་སངས་རྒྱས་བཅོམ་ལྡན་འདས་ཀྱི་སྤྱན་སྔར་ལུ་ཡར་སོང་ནུག། དེ་ལས་ད་དེ་ནང་ལུ་ལྷོདཔ་ད་ཏེ་སངས་རྒྱས་བཅོམ་ལྡན་འདས་ཀྱི་ཞབས་ལ་ཏེ་དེ་ལས་ཁོ་ར་གིས་ཕྱག་འཚལ། སངས་རྒྱས་ལུ་མཆོད་པ་འདི་ཚུ་ཕུལ། ཏེ་དེའི་ཚེ་ན་ལུ་དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་མི་ག་ར་ལུ་ལོངས་སྤྱོད་མེདཔ་མེན། ལོངས་སྤྱོད་ཡོད་དགོ་པ་ཅིན་སྦྱིན་པ་གཏང་དགོ་ཟེར་སྦྱིན་པ་བཏང་ཡི་ཕན་ཡོན་གསུངས། ད་ང་བཅས་ར་ཆ་ཁྱབ་དེ་ལས་མི་ལུས་འདི་ག་དགའཝ་སྦེ་ཐོབ་ནི་མེད། མི་ལུས་ཐོབ་ནི་ལུ་རྒྱུ་དགོ། མི་ལུས་ཐོབ་ནི་གི་རྒྱུ་ག་ཅི་སྨོ་ཟེར་བ་ཅིན་ཚུལ་ཁྲིམས་སྲུང་ནི་འདི་ཨིན། ད་ཨ་ནི་འབད་ནི་འདི་ང་བཅས་ཚུལ་ཁྲིམས་སྲུང་ནི་འདི་མི་ལུས་ཐོབ་པའི་གི་རྒྱུ་ངོ་མ་ཨིན། ད་དེ་བཟུམ་མ་ང་བཅས་མཐོ་རིས་ཀྱི་བདེ་བ་ལྷ་དང་མིའི་བདེ་བ་དེ་ཚུ་ཐོབ་དགོ་པ་ཅིན་ཨིན་ཅི་མིན་ཅི་ར་ང་བཅས་ར་གིས་སྡིག་པ་སྤང་དགེ་བ་སྒྲུབ་དགོ་ཟེར་གསུངས། མཐོ་རིས་ཀྱི་ད་ཐར་པའི་གི་ཕན་ཡོན། ད་དེ་བཟུམ་མའི་དེ་ལས་ང་བཅས་ར་འདོད་པ་ལུ་ཆགས་པའི་གི་བློ་དེ་དེ་ལས་ཡུལ་འདོད་ཡོན་ལོངས་སྤྱོད་ལུ་ཆགས་པའི་གི་བློ་དེ་དེའི་ནང་གོ་ན་ལས་བུད་མེད་ལུ་ཆགས་པའི་གི་བློ་དེ་གནམ་མེད་ས་མེད་ཀྱི་ཉེན་ཁ་སྦོམ་ཤོས་ཨིན། དེ་ཚུ་ངོ་བོ་དེ་མི་གཙང་བ་གི་རང་བཞིན་ཨིན། གཙང་ཞིང་ཡིད་དུ་འོང་བ་ཅིག་ག་ནི་མེད་ཟེར་གསུངས། ད་དེ་བཟུམ་མའི་ང་བཅས་ར་གིས་རབ་ཏུ་བྱུང་ཚུགས་པ་ཅིན་ང་བཅས་ར་ཚེ་འདི་དང་ཕྱི་མ་གཉིས་ཀ་ལུ་ཞི་བ་དང་བདེ་བ་ཐོབ་པའི་གི་རྒྱུ་ངོ་མ་ཨིན་ཟེར་གསུངམ་ཨིན་པས། དེ་ལས་སངས་རྒྱས་ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ཁོ་སེམས་རྣམ་པར་གྲོལ་ཏེ་གི་སྦེ་ད་དེ་བཟུམ་མའི་གི་ཁོ་གི་བདེ་བ་དེ་ལུ་མ་ཆགས། དེའི་ནང་ཁོ་ན་ལས་དེ་ལས་འཇིག་རྟེན་གྱི་བདེ་བ་བུད་མེད་ཀྱི་བདེ་བ་དེ་ལུ་མ་ཆགས་པར་དེ་ལས་ད་དེ་ལས་ཁོ་རའི་སེམས་རྣམ་པར་གྲོལ་ཏེ་གི་སྦེ་ཏེ་འབྲས་བུ་དང་པོ་ཐོབ་ཆི་ནུག། རྒྱུན་དུ་ཞུགས་པ་དེ་ལས། ད་དེ་ལས་ཁོ་ར་དེ་གི་སྦེ་དད་པ་ལྷན་སྐྱེས་སྐྱེས་ཏེ་གི་སྦེ་བཅོམ་ལྡན་འདས་ལུ་ད་འབདན་ད་ང་ཨིན་ཅི་མིན་ཅི་ར་དགེ་སློང་འཛུལ་ནི་ཨིན་ཟེར་རབ་ཏུ་བྱུང་ནི་ཨིན་ཟེར་ཞུ་སྟེ་གི་སྦེ། ད་དེ་ལས་བཅོམ་ལྡན་འདས་ཀྱིས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་བཀའ་གནང་སྟེ་གི་སྦེ་ཏེ་ཁོ་རའི་ཁ་ལུ་ཡོད་པའི་གི་རྒྱཝ་འདི་ཚུ་དེ་ལས་ཏེ་ཐུང་ཀུ་སྦེ་འགྱུར། མགུ་ཏོ་ཁ་གི་སྐྱ་ཡང་ཐུང་ཀུ་སྦེ་འགྱུར། གཟུགས་ཁ་ལུ་གྱོན་མི་གི་གོ་ལ་དེ་ཆོས་གོས་ལུ་འགྱུར་འགྱུརཝ་སྦེ་བྱུང་། ཏེ་དེ་ལས་ཏེ་ད་བསྙེན་པར་རྫོགས། ད་དེ་ལས་སངས་རྒྱས་ཀྱིས་ཆོས་གསུངས། ཁོ་ར་གིས་ཆོས་ཉན། ཏེ་ཡུན་མ་རིང་བར་ཁམས་གསུམ་འཁོར་བའི་ཉོན་མོངས་ཀྱི་ ཟག་པ་ཐམས་ཅད་ཟད་དེ་གི་སྦེ་ཏེ་དགྲ་བཅོམ་པའི་འབྲས་བུ་ཐོབ་ཆི་ནུག། དེ་ལས་ཏེ་ད་དེ་ལས་ཏེ་ཀུན་དགའ་བོ་ཡ་མཚན་ཆེ་སྟེ་གི་སྦེ་སངས་རྒྱས་ལུ་ཞུཝ་ཨིན་མས། ད་དགེ་སློང་འདི་གིས་བུམོ་འདི་ལུ་ཨ་ནི་ཚུན་ཚོད་ཀྱི་དེ་ལས་ཁོ་ར་རིགས་མཐོ་བ་ལུ་སྐྱེ་ས་ཅི་རུང་རིགས་ངན་གྱི་བུམོ་ལུ་ཆགས་པ་ཨ་ནེམ་ཅིག་སྐྱེ་དགོ་པའི་སྔོན་གྱི་ལས་ག་དེམ་ཅིག་བསགས་བསགསཔ་ཨིན་ན་ཟེར། ཁོ་རའི་ལུས་དང་སྲོག་ལུ་བབས་པའི་གི་དཀའཝ་ཨ་ནི་ཚུན་ཚོད་ཅིག་མི་འདི་ག་ཅི་ཨིན་ན། ཏེ་མོའུ་འགལ་གྱི་བུ་ཡིས་དེ་ལས་ཁོ་གི་རྒྱབ་སྐྱོར་མཛད་དེ་གི་སྦེ་ཁོ་གི་དགེ་བའི་རྩ་བ་བསྐྱེད་དེ་གི་སྦེ་ཁོ་ཡང་དག་པའི་གི་ལམ་ལུ་བཙུགས་པའི་གི་དེ་ལས་རྐྱེན་འདི་ག་ཅི་ཨིན་ན་ཟེར་ཞུཝ་ད་ལུ། ད་སངས་རྒྱས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། སྔོན་འདས་པའི་བསྐལ་པ་ཚད་མེད་གྲངས་མེད་པའི་གི་ཕ་རོལ་ནང་ལུ་ཡུལ་ཝཱ་ར་ཎཱ་སི་འདི་ནང་ལུ་དེ་ལས་ད་ཁྱིམ་བདག་ཅིག་ལུ་བུ་གཅེས་དྲགས་ཅིག་ཕངས་དྲགས་ཅིག་འཇའ་རིསམོ་ཅིག་ཡོད་པའི་ཟེར་མས། དེ་ལས་དཔེ་དང་མེད་པ་ཅིག། ད་དེ་ལས་ཁྱིམ་བདག་འདི་དེ་ལས་རྒྱ་མཚོ་ལས་ནོར་བུ་ལེན་པར་སོང་། ཏེ་ནོར་བུ་ལེན་སར་འོངམ་ད་ལུ་དེ་ལས་ཏེ་ད་ཁོ་ཕར་རྒྱ་མཚོ་གི་མཐའ་མ་གི་བྱ་གི་སྒོང་རྡོག་ཅིག་ཐོབ་ཐོབཔ་ཨིན་མས། དེ་ལས་ཏེ་སྒོང་རྡོག་སྦོམ་ཡོད་ཡོདཔ་ཨིན་མས། དེ་ལས་ད་ཕར་ལས་ཚུར་འབག་འོང་ནུག་སྦེ་ད་ཁྱིམ་ནང་ལུ་བཞགཔ་ད་ལུ་ཏེ་ཡུན་མ་རིང་བར་དེ་ལས་སྒོང་རྡོག་འདི་ཏེ་དེ་ལས་ཆག་སྟེ་གི་སྦེ་འབད་སོང་། ད་ཨ་ནི་གི་ནང་ཁོ་ན་འདི་རྒྱ་མཚོ་གི་མཐའ་མ་གི་བྱ་གི་ཕྲུ་གུ་ཅིག་ཐོན་ཐོནམ་ཨིན་མས། དེ་ལས་ཏེ་ད་དེ་ལས་ཏེ་བྱ་འདི་དེ་ལས་ཏེ་ཨ་པ་གིས་ཨ་ལུ་འདི་སེམས་ཅན་ནི་སྦེ་བྱིན་བྱིནམ་ཨིན་མས། ཏེ་ཁོང་ར་གཉིས་འདྲ་འདྲ་སྦོམ་འགྱོ་གཅིག་གིས་གཅིག་ལུ་གནམ་མེད་ས་མེད་དགའ་དྲགས་ཏེ་ཁོང་གཉིས་དེ་ལས་ཏེ་ཕར་དང་ཚུར་འགྱོ་རུང་ཡུདཔ་ཅིག་ཁ་ལས་བྱ་འདི་ཏེ་གནམ་མེད་ས་མེད་སྦོམ་འགྱོ། ཏེ་དེ་ལས་ཁོ་འབག་ཚུགསཔ་འགྱོ་སྦེ་ཏེ་ཕར་དང་ཚུར་འགྱོ་རུང་བྱ་འདི་གིས་ཁོ་འབག་འགྱོ། ཏེ་ཡུདཔ་ཅིག་ཁ་ལས་འཕུར་ཚུགསཔ་འགྱོ་ཡོད་ག་ལས་ཏེ་ཁོ་སྒལ་ཏོ་ཁར་འབག་འཕུར་འགྱོ། ད་ཨ་ནི་སྦེ་ཁོང་གཉིས་གནམ་མེད་ས་མེད་དགའ་ཏོག་ཏོ་སྦེ་སྡོད་ཡོདཔ་ཨིན་མས། དེ་ལས་ཏེ་དུས་ནམ་ཅིག་གི་ཚེ་ན་ལུ་དེ་ལས་ཏེ་གཞན་ཅིག་ཁ་ལུ་དེ་ལས་ཏིང་སྦོམ་ཅིག་ཡོདཔ་འོང་ནི་མས། དེ་ལས་ཏེ་ད་ཏེ་ཁོ་ཡང་ད་ཨ་ནི་བྱ་འདི་ཁ་ལུ་ཞོན་སྦེ་བྱ་འདི་གིས་འཕུར་འབག་སྟེ་གི་སྦེ་དེ་ལས་ཕར་ཏེ་ཏིང་ལྟ་བར་སོངམ་ད་ལུ་དེ་ལས་ཏེ་ད་དེ་ལས་བྱ་འདི་ཡར་ཤིང་ཁ་ལུ་ཆགས་སྡོད། ཏེ་ཁོ་མར་ཏིང་ལྟ་བར་སོང་སྦེ་དེ་ལས་ཏེ་དེ་ནང་ལུ་ཏིང་མ་འདྲཝ་ལེ་ཤ་ཐོན། དེ་ནང་ཏིང་ལྟ། ད་དེ་ལས་ཏིང་ལྟ་ས་ལུ་དེ་ལས་རྒྱལཔོ་དང་རྒྱལ་པོའི་སྲསམོ་དང་ནཱ་ལས་མར་རིམ་པ་བཞིན་དུ་བྱོནམ་ད་ཏེ་ཁོ་གནམ་མེད་ས་མེད་འཇའ་རིསམོ་ཡོད་ནི་དེ་གིས་དེ་ལས་ཏེ་བར་ན་ཁོ་ལུ་དེ་ལས་རྒྱལ་པོའི་བུམོ་དང་ཕྱདཔ་ད་ཏེ་ཁོང་ར་གཉིས་གཅིག་གིས་གཅིག་ལུ་གནམ་མེད་ས་མེད་ཆགས་ཏེ་དེ་ལས་ཏེ་འབད་དེ་གི་སྦེ་ཏེ་ཁོང་གཉིས་ཏེ་བར་ན་ཁོ་ལུ་ཕར་དེ་ལས་འབྲེལ་བ་ཅིག་འཐབ་འཐབ་འོང་ནི་མས། དེ་ལས་ཏེ་ད་ཨ་ནི་སྦེ་སྦེ་དེ་ལས་ཏེ་རྒྱལ་པོ་གིས་གསན་ཏེ་དེ་ལས་ཏེ་ཁོང་ར་གཉིས་འདི་གསང་བ་སྦེ་འབདཝ་ཨིན་མས། ཏེ་དེ་འབདཝ་ད་རྒྱལ་པོ་གིས་མཁྱེན་ཏེ་གི་སྦེ་དགོངསམ་གནམ་མེད་ས་མེད་ཁྲེལ་ཏེ་གི་སྦེ་དེ་ལས་ཏེ་ཨ་ནི་བུ་ཚུ་འདི་བཟུང་སྟེ་གི་སྦེ་དེ་ལས་ཏེ་ཤན་པ་གི་ལག་ཏུ་སྤྲོད་དེ་གི་སྦེ་ཁོ་བསད་བསད་བཏང་བཏངམ་འོང་ནི་མས། དེ་ལས་ཏེ་ཁོ་སླབ་ཨིན་མས། དེ་ལས་ཏེ་ད་ང་མཚོན་ཆ་གིས་བསད་རུང་ཤི་ནི་ར་ཨིན། ག་དེ་སྦེ་ཤི་རུང་ཤི་ནི་ར་ཨིན། ཏེ་དེ་བ་འདི་ང་ཡང་ཤིང་སྦོམ་ཅིག་ཁར་འཛེགས་བྱག་ནང་མར་ལྕེབས་ཞིན་ན་སྦེ་ཤི་བ་ཅིན་དྲག་ནི་མས་ཟེར། ཏེ་རྒྱལ་པོ་གིས་ཏེ་གནང་བ་གནང་ད་ནུག། ཏེ་མ་གཞི་ཁོ་བྱོག་ནི་གི་རྩིས་མས། དེ་ལས་ཏེ་ཁོ་ཡང་ཁོ་རའི་བྱ་འདི་སྡོད་སའི་གི་ཤིང་ཁ་ལས་སྦེ་འཛེགས་ཡར་སོངམ་ཅིག། ཏེ་དེ་ལས་ཏེ་བྱ་འདི་ཁར་ཞོན་སྦེ་འབད་སོང་། ཏེ་བྱ་གིས་འཕུར་འབག་སྦེ་ཏེ་དེ་ལས་ཕར་ཁོ་ར་སྡོད་ས་ལྷོད་སོང་ནུག། དེ་ལས་སྲོག་ཐར་སོང་ནུག། དེ་ལས་ཏེ་ཨ་ནི་གསུངམ་མས་སངས་རྒྱས་ཀྱིས་ཀུན་དགའ་བོ་ཟེར་ཡ། དེའི་ཚེ་དེའི་དུས་ནང་ལུ་ཡ་ད་ཨ་ནི་ཁྱིམ་བདག་གི་བུ་བྱ་ཁ་ལུ་ཞོན་ཕར་དང་ཚུར་འགྱོ་མི་འཇའ་རིསམོ་ཡོད་མི་འདི་ག་ཨིན་སྨོ་ཟེར་བ་ཅིན་ད་ལྟོ་གི་ཨ་ནི་བ་ཤི་ཙིར་ཟེར་མི་གི་ཨ་ནི་ཐགཔ་ཁ་ལས་ཕར་ཏེ་དེ་ལས་རྩེདམོ་རྩེ་ཞིནམ་ལས་བུད་མི་འདི་ཨིན། ད་ལྟོ་དགྲ་བཅོམ་པ་ཐོབ་ཡོད་མི་འདི་ཨིན་ཟེར་གསུངམ་མས། དེ་ལས་ད་ཨ་ནི་སྐབས་ཀྱི་ཧེ་མ་གི་རྒྱལ་པོའི་བུམོ་ཁོང་གཉིས་གཅིག་ཁར་ལུ་འབྲེལ་བ་འཐབ་སྟེ་རྒྱལ་པོ་གིས་ཤེས་མི་གི་རྒྱལ་པོའི་སྲསམོ་འདི་ཏེ་ག་ཨིན་སྨོ་ཟེར་བ་ཅིན་ད་ལྟོ་ཨ་ནི་རིགས་ངན་གྱི་ཁྱིམ་ནང་ལུ་རིགས་ངན་གྱི་བུམོ་གནམ་མེད་ས་མེད་འཇའ་རིསམོ་སྦེ་ད་ཨ་ནི་བུ་ཚུ་འདི་གིས་ཆགས་ཡོད་མི་འདི་ཨིན་ཟེར་གསུངམ་མས། ཏེ་དེ་ལས་ཁོ་ཨ་ནི་དེ་ལས་བྱ་ཅིག་ཁར་ཞོན་ཏེ་གི་སྦེ་ཕར་དང་ཚུར་རྒྱ་མཚོ་གི་མཐའ་མ་གི་བྱ་འདི་ཏེ་འབད་མི་འདི་ག་ཨིན་སྨོ་ཟེར་བ་ཅིན་མོའུ་འགལ་གྱི་བུ་ཨིན་ཟེར་མས། ད་ལྟོ་གི་འཕགས་པ་མོའུ་འགལ་གྱི་བུ་འདི་ཨིན་ཟེར། ཏེ་འདས་པའི་གི་དུས་ནང་ལུ་ཡང་དེ་ལས་ཏེ་ཁོ་བུམོ་ལུ་ཆགས་ཏེ་གི་སྦེ་དེ་ལས་ད་དེ་ལས་རྒྱལ་པོའི་གི་བུམོ་ལུ་ཆགས་ཏེ་གི་སྦེ་འདོད་ཆགས་ཀྱི་རྐྱེན་གྱིས་གི་སྦེ་ཏེ་རྒྱལ་པོ་གིས་བསད་ནི་ཁར་ཐུག་ཆི་ནུག་སྨོ། དེ་ལས་ཁོ་ཨ་ནི་ལས་དེ་ལས་མོའུ་འགལ་གྱི་བུ་གིས་ ཏེ་རྒྱབ་སྐྱོར་འབད་དེ་གི་སྦེ་མཐར་ཐུག་ཨིན་ཟེར་མས། ད་ད་ལྟོ་གི་དུས་ནང་ལུ་ཡང་ཧེ་མ་གི་དེ་ལས་ལས་ཀྱི་ཧང་ཅིག་བཟུམ་བག་ཆགས་བཟུམ་དེ་གིས་དེ་ལས་རིགས་ངན་བུམོ་འདི་ལུ་ཆགས་ཏེ་གི་སྦེ་ད་ཏེ་ཁོ་ཨམ་སྲུ་སྦེ་དགོ་ནི་གི་ཆེད་དུ་ལུ་ཁོ་གི་སྒྱུ་རྩལ་ལ་སོགས་པ་ལེ་ཤ་ཅིག་སྦྱང་། ཨིན་དེ་ར་འབད་ས་ཅིག་རུང་ཁོ་ཡང་ཐག་པའི་ཁ་ལས་མར་བུད་ཤི་ནི་ཁ་ཤོར། ཨ་ནི་སྦེ་དཀའཝ་སྤྱད་ནུག་སྨོ་གོ། དེ་ལས་ཨ་ནི་འདོད་ཆགས་ཀྱི་དབང་གིས་སྦེ་ཁོ་ར་ཚེ་ཟད་པ་ལུ་ཐུག་འོངམ་ད་ལུ་ཏེ་འཕགས་པ་མོའུ་འགལ་གྱི་བུ་གིས་ཁོ་ས་ཁ་ལུ་མར་བུད་ཅིག་ལས་ཏེ་ཕར་ལས་གོ་ལས་བཟུང་སྟེ་གི་སྦེ་ཏེ་ཨ་ནི་སྲོག་ལས་ཐར་བར་མཛད་པས་ཟེར། ད་ང་བཅས་ར་འབྲེལ་བ་འདི་ཨ་ནི་སྦེ་དགོ་པས་སྨོ། ཚེ་རབས་ཀྱི་ལས་ཀྱི་འབྲེལ་བ་ཟེར་མི་འདི་དེ་ལས་ཏེ། ད་ཁོ་མོའུ་འགལ་གྱི་བུ་ཡང་སངས་རྒྱས་ཀྱི་སྐུ་མདུན་ལུ་བསྐྱལ་ཆོས་ཞུ། ད་དགྲ་བཅོམ་པ་ཐོབ་ཅི་པ་སྨོ་གོ་ཤིག། དེ་ལས་ད་ཨ་ནི་དགེ་སློང་འདི་ཡིད་གཞུངས་ཤིང་ད་དེ་ལས་ཁམས་གསུམ་འཁོར་བའི་ཉོན་མོངས་ཀྱི་ཟག་པ་ཐམས་ཅད་ཟད་དེ་གི་སྦེ་འབྲས་བུ་དགྲ་བཅོམ་པ་ཐོབ་མི་འདི་ག་ཅི་ཨིན་ན་ཟེར་བ་ཅིན་སྔོན་འདས་པའི་དུས་ནང་ལུ་ཡུལ་ཝཱ་ར་ཎ་སི་འདི་ནང་ལུ་དེ་ལས་ཁྱིམ་བདག་ཅིག་ལུ་དེ་ལས་ཁོ་རའི་གི་ཏེ་དེ་ལས་ཡོན་གནས་བཟུམ་ཅིག་སྦེ་དེ་ལས་རང་སངས་རྒྱས་ཅིག་ཡོད་དོ་མས། ཏེ་རང་སངས་རྒྱས་འདི་གིས་དེ་ལས་བསོད་སྙོམས་ལྷངམ་ད་ལུ་ཏེ་ཁྱིམ་བདག་འདི་གིས་བསོད་སྙོམས་ཕུལ། ཨ་ནི་སྦེ་མཛད་དོ་མས། དེ་ལས་ཏེ་ང་ལུ་ཆོས་ཅིག་གནང་དགོ་ཟེར་ཞུཝ་མས་པ་རང་སངས་རྒྱས། ཏེ་རང་སངས་རྒྱས་ཚུ་ཞལ་གྱིས་ཆོས་གསུང་མི་ལུ་གསོལ་མི་ནུག་པ་སྨོ། རྫུ་འཕྲུལ་གྱིས་སྦེ་སེམས་ཅན་བཏུལ་བཞགཔ་མས། དད་པ་སྐྱེས་ཏེ་གི་སྦེ་དེ་ལས། ཏེ་དེའི་ཚེ་ནང་ལུ་རང་སངས་རྒྱས་འདི་གིས་ང་ཆོས་སྟོན་མི་ཚུགས་ཟེར་ཏེ་ང་གིས་ཆོས་མི་ཤེས་ཟེར་གསུངས་དོ་བཟུམ་སྦེ་འོང་ནི་མས། ད་ཨ་ནི་སྦེ་གསུངས་སྦེ་ལྷུང་བཟེད་ཡང་ནམ་མཁའ་ལུ་ད་ཡར་བཀོ་བཏང་། དེ་སྦྱིན་བདག་ཁོ་ར་ཡང་འཕུར་བྱོན་སྦེ་མཛད་མཛདཔ་འོང་ནི་མས། དེ་ལས་ད་ཨ་ནི་བསོད་སྙོམས་ཕུལ་མི་ཁྱིམ་བདག་འདི་གིས་མནོ་བསམ་བཏང་མི་ཟེར་མས། དེ་ལས་ཨའི་སྐྱེས་བུ་དམ་པ་འདི་ལུ་རྫུ་འཕྲུལ་ཨ་ནི་ཚུ་ཚུ་འདུག་ཟེར། མཐུ་ཨ་ནི་ཚུ་ཚུ་འདུག་ཟེར། དོ་རུང་ཆོས་སྟོན་མི་ནུས་ཟེར་ཨིན་པས། ང་མ་འོངས་པའི་དུས་ནང་ལུ་འབདན་འཕགས་པའི་གང་ཟག་དང་ཕྱད་དེ་གི་སྦེ་ད་ལྟོ་གི་སྐྱེས་བུ་དེ་བ་ལྷག་སྦེ་དེ་ལས་སེམས་ཅན་གཞན་ལུ་ཆོས་སྟོན་ཏེ་གི་སྦེ་ཕན་སྦོམ་ཐོགས་པར་ཤོག་ཅིག་ཟེར་སྨོན་ལམ་བཏབ་མས་པ་ཏེ་སྨོ་ཤིག། ད་ང་བཅས་ར་ཆོས་མ་ཤེས་པ་ཅིན་སེམས་ཅན་ལུ་ཕན་མི་ཐོགས་པས། ཏེ་ཆོས་ཤེས་ཏེ་ར་ཕན་ཐོགས་དགོ་པས། ཏེ་དེ་ལས་ཏེ་དེའི་རྐྱེན་གྱིས་སྦེ་འབད་ཤོང་། དེ་ལས་ཏེ་ཁོ་ད་ལྟོ་ག་ཅི་འབད་ས་ཅི་རུང་བསམ་བློ་བཏང་ནི་མཁས་དྲགས་འཇོན་དྲགས་ཉོན་མོངས་པ་ཀུན་ཟད་པའི་གི་དེ་ལས་ཏེ་དགྲ་བཅོམ་པའི་འབྲས་བུ་ཐོབ་པའི་གི་རྒྱུ་མཚན་འདི་དེ་ཨིན་ཟེར་གསུངས་མས། ད་བཅོམ་ལྡན་འདས་ཀྱིས་ཏེ་ཨ་ནི་བཟུམ་སྦེ་གསུངམ་ད་ལུ་དེ་ནང་ཡོད་པའི་གི་འཁོར་ཆ་ཁྱབ་ལ་ལུ་ཅིག་རྒྱུན་དུ་ཞུགས་པའི་འབྲས་བུ། ལ་ལུ་ཅིག་ཕྱིར་འོང་། ལ་ལུ་ཅིག་ཕྱིར་མི་འོང་། ལ་ལུ་ཅིག་དགྲ་བཅོམ་པའི་གི་འབྲས་བུ། ལ་ལུ་ཅིག་རང་སངས་རྒྱས་ཀྱི་ཆེད་དུ་ལུ་དགེ་བའི་རྩ་བ་བསྐྱེད་མི། ལ་ལུ་བྱང་ཆུབ་མཆོག་ཏུ་སེམས་བསྐྱེད་མི། ཏེ་བསམ་གྱིས་མི་ཁྱབ་པ་བྱུང་ཡི་ཟེརཝ་ཨིན་པས། ཨ་ནི་འབདཝ་ད་ང་བཅས་གཅིག་གིས་གཅིག་ལུ་ཕན་བཏགས་ནི་ཕན་ཐོགས་ནི་ཟེར་མི་འདི་ཚེ་རབས་ཀྱི་ལས་ར་དགོ་པས་སྨོ་ཤིག། གཅིག་གིས་གཅིག་ལུ་གནོདཔ་བཀལ་སྲིད་གདུང་འབད་ནི་འདི་ཚུ་ཁ་ཙ་སོར་མོའི་ཕྲེང་བ་ཅན་གྱི་ཏེ་དེ་ལས་ལེའུ་ནང་ཐོན་དོ་བཟུམ་སྦེ་ཏེ་དེ་ཚུ་ལས་ར་དགོ་པས། ཏེ་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཨ་ཙི་འབདཝ་ཅིག་ཁོ་སླབ་དཔ་མས་ཟེར་ཁོ་འབད་དཔ་མས་ཟེར་ཨ་ནི་སྦེ་ཙིགཔ་ཟ་ནི་མེན། མ་གཞི་ནཱ་རང་གི་ལས་ཨིནམ་ལུ་སྒོམ་སྟེ་གི་སྦེ་ཏེ་རང་གི་ལས་སྒྲིབ་འདི་སྦྱང་པ་ཅིན་དྲག་པས་པ་ཏེ། ད་ང་བཅས་ར་བསགས་བསགས་པའི་གི་ལས་ཟེར་མི་འདི་གནམ་མེད་ས་མེད་བསམ་གྱིས་མི་ཁྱབ་པ། ད་ང་བཅས་ཀུན་གཞིའི་ཁམས་ལུ་ཡོད་པ་ཏེ། ཏེ་ང་བཅས་རའི་མི་ཚེ་འདི་ནང་མི་ཚེ་ལོ་ད་དེ་ལས་70 80 ཅིག་སྡོད་པའི་དབང་དུ་བཏང་བ་ཅིན་དེ་ནང་ལུ་ད་ལོ་རེ་རེ་ནང་ལུ་ཞག་360རེ་འདུག་སྨོ། ཉིན་ཞག། ད་ཉིན་ཞག་360འདི་ནང་ལུ་དེ་ལས་ཉིན་ཞག་གཅིག་ནང་ལུ་དེ་ལས་ད་ང་བཅས་ཆུ་ཚོད་ག་ར་ནང་གི་ཊེམ་བཟུམ་འབད་བ་ཅིན་ཏེ་དེ་ལས་ཆུ་ཚོད་24འདུག་ཨིན་པས་གོ་ཤིག། 24ནང་ལས་གྷན་ཊ་གཅིག་གི་ནང་འཁོད་ལུ་ང་བཅས་བསམ་བློ་ག་ཅི་བཏང་། ལེགས་ཤོམ་ག་ཅི་བཏང་། བྱང་ཡང་ག་ཅི་བཏང་། ལེགས་ཤོམ་དང་བྱང་ཡང་ག་མང་སྨོ། ཨ་ནི་ཚུ་ཆ་མཉམ་ལས་ཀྱི་རྣམ་པར་སྨིན་པ་ཆེ་ཆུང་དང་འཁྲིལ་ཏེ་སྨིན་ཆོག་ཆོག་སྦེ་ང་བཅས་རའི་གི་སེམས་ཀུན་གཞི་རྣམ་པར་ཤེས་པ་ལུ་ཏེ་བག་ཆགས་བཞག་སྟེ་འོང་། ཏེ་བག་ཆགས་སྣ་ཚོགས་པའི་ཀུན་གཞི། ད་ཨ་ནི་ལས་འབད་རིམ་པ་བཞིན་དུ་ཏེ་ཁོ་ར་ནུས་པ་དང་འཁྲིལ་ཅི་འཁྲིལ་ཅི་སྦེ་ཏེ་དེ་ལས་དེ་གི་འབྲས་བུ་སྨིན་ཐོན་འོང་མས། ང་བཅས་ར་ལོ་ཐོག་ར་འབད་ས་ཅི་རུང་བཏབ་ནི་གི་དུས་ཚོད་འདི་དཔེར་ན་ཟླཝ་གསུམ་སྐོར་ཅིག་བཏབ་པ་ཅིན་གཉིས་སྐོར་ཅིག་བཏབ་པ་ཅིན་སྨོ། གཉིས་སྐོར་ཅིག་བཏབ་མི་གི་ལྕངམ་འདི་གིས་ལོ་བརྒྱ་དུ་ཟ་ནི་ཁར་ལྷོདཔ་ད་ཟླཝ་བརྒྱད་དགུ་བཅུ་སྦེ་ནཱ་ཕར་འགྱོ་དགོ་པས་སྨོ། དེ་ལས་ད་ཨ་ནི་བཟུམ་མའི་ཧོན་ཚོད་བཟུམ་ཅིག་བཏབ་པ་ཅིན་ལྷག་པ་གཅིག་གཉིས་ཅིག་ནང་ར་དེ་ལས་ཁོ་ཟ་ཚུགསཔ་ཡར་འོང་། ཨ་ནི་བཟུམ་མའི་ང་བཅས་ར་གི་ལས་བསགས་པའི་གི་དུས་ཚོད་འདི་ལུ་ཧབ་ཆི་མེན། མ་གཞི་ནཱ་རང་རང་སོ་སོ་གི་ནུས་པ་ཆེ་ཆུང་དང་འཁྲིལ་ཏེ་གི་སྦེ་འགྱོ་དགོ་པས། དེ་ལས་ང་བཅས་ར་ཨ་ནི་འབདཝ་ད་ལུ་ད་ལས་དང་ལས་ཀྱི་རྣམ་པར་སྨིན་པ་ཟེར་མི་འདི་བསམ་གྱིས་མི་ཁྱབ་པའི་གི་རང་བཞིན་ཅིག་ཨིན་མས། ལས་བཟང་པོ་ཨིན་རུང་དེ་སྦེ་ངན་པ་ཨིན་རུང་དེ་སྦེ། ད་ཨ་ནི་འབད་ནི་འདི་གིས་ང་བཅས་ར་གིས་ད་ངན་པ་འདི་ག་དེ་ཅིག་ཕར་འཐེན་འབད་ཚུགསཔ་འབད་དགོ་པས་པ། ད་ཨ་ནི་ལས་འདི་ལུ་ང་བཅས་ར་གིས་བསགས་བཞག་ད་སྨོ་ཤིག་ད། དཔེར་ན་ད་ཞིང་ཁ་ལས་ལོ་ཐོག་བསྡུ་བ་ཅིན་ཀར་བསྡུ་ནི་འདུག། ནཱ་བསྡུ་ནི་འདུག། བྱ་བསྡུ་ནི་འདུག། པད་དཀར་བསྡུ་ནི་འདུག། ཨ་ནི་བཟུམ་ལེ་ཤ་བསྡུ་སྟེ་གི་སྦེ་ནང་ཁོག་ནང་སོན་བཟུམ་སྦེ་བཞགཔ་སྨོ། དེ་ལས་ད་ཏེ་ནང་ཁོག་ནང་སོན་སྦེ་བཞག་པའི་སྒང་ཁོ་ཕར་ས་ཁར་ཏེ་མི་སྐྱེ་བས་ཏེ་སྨོ་ཤིག། དེ་ལས་ཨ་ནི་ཕར་བཏབ་ད་སྐྱེ་ཡི། ཨ་ནི་བཟུམ་སྦེ་ང་བཅས་ར་བསགས་བསགས་པའི་གི་ལས་དེ་ཕར་དེ་གི་འབྲས་བུ་སྨིན་ནི་གི་གདོང་ཁ་ཁར་མ་ལྷོདཔ་ལས་ང་བཅས་བསྒྱུར་བཅོས་གཏང་དགོ་པས་པ། དེ་ལས་དཔེ་ཅིག་བཞག་པ་ཅིན་ང་བཅས་ཁྲིམས་ཁང་ནང་ལུ་ད་དེ་ལས་ཞུ་ཚིག་བཙུགས་རྩོད་གཞི་ཅིག་ཡོད་པ་ཅིན་ཨ་ནི་ཁྲིམས་ཆོད་མ་བཏོནམ་ལས་དེ་ལས་ད་དེ་ལས་ང་བཅས་ར་གིས་ཁྲིམས་འཐུས་བཙུགས་ནི་ཨིན་རུང་སྐྱིད་སྡུག་ཞུ་ནི་ཨིན་རུང་ག་ཅི་འབད་ནི་ཨིན་རུང་ཨ་ནི་ལས་འབད་ད་པ་ཅིན་ཏེ་དེ་གི་རྣམ་སྨིན་འདི་ཁྲིམས་འདི་ཕོག་མི་དགོ་པས་སྨོ་ཤིག། ཨ་ནི་བཟུམ་སྦེ་ང་བཅས་ར་བསགས་བསགས་པའི་གི་ལས་དེ་ཨ་ནི་དེ་ལས་ང་བཅས་ར་དགེ་བ་སྒྲུབ་མི་དེ་ལས་སྒྲིབ་སྦྱང་འབད་དོ་བ། ཏེ་དེ་ལས་ཏེ་ལས་སྒྲིབ་སྦྱང་སྟེ་གི་སྦེ་སྨོ། སྲོག་གཅོད་སྲོག་གཅོད་ཀྱི་ལས་སྒྲིབ་སྦྱང་། ད་ཨརཝ་རྐྱབ་རྐྱབ་ཨིན་དེ་གི་ལས་སྒྲིབ་སྦྱང་། འདོད་ལོག་སྤྱོད་སྤྱོདཔ་ཨིན་དེ་གི་ལས་སྒྲིབ་སྦྱང་། ཨ་ནི་བཟུམ་ཚུ་དེ་ལས་རིམ་པ་བཞིན་དུ་ཨ་ནི་ཁྲིམས་ཆོད་མ་བཏོནམ་ལས་སྦྱང་དགོ་པས་པ། ཏེ་ང་བཅས་ར་ཆ་ཁྱབ་ཏེ་སྨིན་ནི་གི་གདོང་ཁ་ཁར་དུས་རེ་རེ་སྦེ་ལྷོད་དེ་འགོ་བཙུགས་ད་པ་ཅིན་ཏེ་དེ་ལས་འབད་མི་ཚུགས་པས། ཏེ་དེ་ལས་ཏེ་ཁྲིམས་ཆོད་བཏོན་ཏེ་བཙོན་ཁང་ནང་བཏང་མི་ག་ལས་དེ་ལས་བློ་རྫོགས་སོང་པ་སྨོ་ཤིག། ཏེ་དེ་ལས་ང་བཅས་ར་ཁྲིམས་འཐུས་བཏབ་ནི་ཨིན་རུང་སྐྱིད་སྡུག་ཞུ་ནི་ཨིན་རུང་ག་ར་དེ་ཧེ་མ་འབད་དགོ་པས་མེན་ན། ཨ་ནི་བཟུམ་སྦེ་ཏོག་ཏོ་ང་བཅས་ར་ཆ་ཁྱབ་ཀྱིས་ད་ཕྱག་འཚལ་སྐོར་ར་རྐྱབ་ཆོས་སྒྲུབ་མ་ཎི་བགྱང་བཛྲ་གུ་རུ་བགྱང་གནས་སྐོར་རྒྱུག་དཀར་མེ་ཕུལ་ཚོགས་ཕུལ་སྐུ་བཞེངས་གཙུག་ལག་ཁང་བཞེངས། ཏེ་ཨ་ནི་བཟུམ་མའི་གི་དགེ་བ་གི་རྣམ་གྲངས་མ་འདྲཝ་མ་འདྲཝ་འབད་མི་ཚུ་ཏེ་ཨ་ནི་ང་བཅས་ར་གིས་འབདཝ་ཙམ་མ་ཡིན་པར་ཞིན་ན་སྙིང་ཐག་པ་ལས་རྣམ་པར་དག་པ་སྦེ་འབད་དེ་གི་སྦེ་ཏེ་དེ་ལས་ལས་སྒྲིབ་སྦྱང་ནི་གི་ཆེད་དུ་ལུ་ས་འགེངས་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་འདུག་པ། ཏེ་དེ་ལས་ང་བཅས་ར་ཏེ་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ལས་ངན་པ་བསགས་བསགསཔ་ཨིན་པ་ཅིན་དེའི་སྒྲིབ་པ་ཕར་སྦྱང་དགོ་པས། ལས་བཟང་པོ་བསགས་བསགསཔ་ཨིན་པ་ཅིན་དེ་ཡང་གོང་འཕེལ་བཏང་། ད་དེ་གིས་རང་གཞན་སེམས་ཅན་ཐམས་ཅད་ལུ་ཕན་ཐོགས་པའི་གི་དེ་ལས་ཏེ་གོང་འཕེལ་བཏང་། དགེ་རྩ་སྒྲུབ། དགེ་རྩ་བསྔོ། ད་སྨོན་ལམ་བཏབ་འབད་དགོ་པས་པ། ད་ཨ་ནི་ཚུ་ག་ར་གི་ཐུགས་ལུ་ལེགས་ཤོམ་སྦེ་བཞག་སྟེ་གི་སྦེ་ད་དེ་ལས་གསན་གནང་ཟེར་ཞུ་མི་གི་རྒྱུ་མཚན་འདི་ཨ་ནི་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང། བྱས་དང་བྱེད་འགྱུར་དེ་བཞིན་བྱེད་པ་དང། བཟང་པོ་ཅི་མཆིས་དེ་རེག་ས་དག། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སེམས་ཅན་ནད་པ་ཇི་སྙེད་པ། མྱུར་དུ་ནད་ལས་ཐར་གྱུར་ཅིག། འགྲོ་ཡི་ནད་ནི་མ་ལུས་རྟག་ཏུ་འབྱུང་བ་མེད་པར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།